ཅི་འབད་སྨོ། ག་ད་བ་མ་ཧ་ང་ཨི། གའོ། དའོ། བའོ། མའོ། ཧའོ། པའོ་ཀ་ཀ་ཀག། བའོ་ཀ་པ་ཀབ། བའོ་ག་གའ། བའོ་ཀ་ལ་ཀལ། བའོ་ག་ན་རོ་གོ། བའོ་ཀ་ཀའ། བའོ་ཟ་ཟའ། བའོ་ཅ་ས་ཅས། བའོ་ཏ་བ་ཏབ། བའོ་ལ་ཏ་ཏ་ཏག། བའོ་ད་ག་དག། མའོ་ཁ་ན་ཁན། མའོ་ཁ་ཁའ། མའོ་ཁ་ན་རོ་ཁོ། མའོ་ཁ་ས་ཁས། མའོ་ག་ཞབས་ཀྱུ་གུ། མའོ་ཆ་ད་ཆད། མའོ་ཆ་ན་རོ་ཆོ་ག་ཆོག། མའོ་ཇ་ལ་མཇལ། མའོ་ཐ་ཐའ། མའོ་ཐ་ན་རོ་ཐོ་ང་ཐོང་། མའོ་ན་ནའ། ཧའོ་ད་ཞབས་ཀྱུ་དུ་ག་དུག། ཧའོ་ཁ་ན་རོ་ཁོ་ར་ཁོར། ཧའོ་ག་ག་གག། ཧའོ་ཁ་ལ་ཁལ། ཧའོ་ཇ་མ་ཇམ། ཧའོ་ཁ་ང་ཁང་། ཧའོ་ག་ལ་གལ། ཧའོ་ཆ་མ་ཆམ།